མཁྱེན་ཐུགས་རྗེའི་ཞལ་གཅིག་རིས་སུ་འཕྲོ། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་ཕྱག་བགྱིའོ། འོ་ལགས་སོ། ཆོས་ཀྱི་ས་བོན་གྱི་རྒྱུན་ལམ་དང་འབྲེལ་བའི་ཆོས་གྲོགས་རྒན་གཞོན་བར་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ལོག་སྟེ་ར་བྱོན་པ་ལེགས་སོ་ཡོད་ཟེར་ཞུ་དོ་ལགས། ད་ག་ར་ལེགས་ཤོམ་སྦེ་ར་བཞུགས་ཏེ་འོང་མནོ་བའི་གི་རེ་བ་དང་སྨོན་ལམ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན། ད་ང་བཅས་ཆ་ཁྱབ་རྙེད་པར་དཀའ་བའི་དལ་འབྱོར་གྱི་རྟེན་ཚང་བའི་མི་ལུས་རིན་པོ་ཆེ་ཐོབ། ཐོས་པར་དཀའ་བའི་དམ་པའི་གི་ཆོས་རིན་པོ་ཆེ་ཐོས། མཇལ་བར་དཀའ་བའི་དགེ་བའི་བཤེས་གཉེན་དང་དྲིན་ཅན་རྩ་བའི་བླ་མ་དེ་ཚུ་མཇལ་ནི་གི་གོ་སྐབས་ཐོབ་པའི་གི་དུས་ཚོད་གནམ་མེད་ས་མེད་ཀྱི་ཁྱད་པར་དུ་འཕགས་པ་བཟང་པོ་ཅིག་གི་དུས་སུ་ལུ། ཚེ་ད་ལྟ་དང་ཚེ་ཕྱི་མ་རང་དང་གཞན་ག་ར་ལུ་ཕན་པའི་གི་དམ་པའི་གི་ཆོས་རིན་པོ་ཆེ་འདི་ད་ཐོས་བསམ་སྒོམ་པ་དེ་ཚུ་མ་འབད་དོ་བཟུམ་ཅིག་འབད་བ་ཅིན་ད་ལྟོ་ཨ་ནི་བཟུམ་གྱི་གོ་སྐབས་ཐོབ་མི་དེ་ཚུ་ག་ར་ཆུད་ཟོས་ཨིན་པས་ཟེར་དེ་སྦེ་མནོ་བཏང་མས། དེ་འབད་ནི་དེ་གིས་ང་ར་ཡང་སྟོན་པ་སངས་རྒྱས་བཅོམ་ལྡན་འདས་ཀྱི་རྗེས་འཇུག་ཐ་ཤལ་བ་ཨིན་པ་ལུ་བརྟེན་ཏེ་གང་ཤེས་ཅི་ཤེས་ཅིག་གི་ཐོག་ལས་ཏེ་ནཱ་བུ་ལུ་ཏེ་ད་དུམ་གྲ་རེ་དུམ་གྲ་རེ་ཕུལ་ནི་གི་དམ་བཅའ་ཡོད། དམ་བཅའ་གཞིར་བཟུང་གི་ཐོག་ལས་ཏེ་ད་རེས་ནངས་པ་བདག་ཅག་གི་སྟོན་པ་མཉམ་མེད་ཤཱཀྱའི་རྒྱལ་པོ་གི་མཛད་རྣམ་བསམ་གྱིས་མི་ཁྱབ་པ་ཅིག་ཡོད་པའི་གི་གྲས་ལས་ཏེ་ཐུང་ཀུ་རེ་ཐུང་ཀུ་རེ་ཏེ་ནཱ་བུ་ལུ་ངོ་སྤྲོད་བཟུམ་ཅིག་ཕུལ་དང་ཕུལ་བཞིན་པ་ཡོད་ཟེར་ཞུ་ནི་ཨིན། ད་མཛད་རྣམ་བསམ་གྱིས་མི་ཁྱབ་པ་ཅིག་ཡོད་པའི་གི་གྲས་ལས་བཀའ་ཟུར་པ་ཏེ་མཛད་རྣམ་10པ་ཞིང་པའི་བུ་མོ་ལེགས་སྐྱེས་མ་ཟེར་མི་དེ་གིས་ཏེ་ཨོམ་གྱི་ཐུག་པ་ཕུལ་བའི་གི་མཛད་རྣམ་གྱི་སྐོར་གྱི་འཕྲོ་མཐུད་དེ་ཨིན། ཏེ་ཕྱེད་ཀ་དེ་ཁ་ཙ་ཁ་ཉིནམ་ཞུས་པ་སྨོ་ཤིག་ལགས། ད་ད་རིས་དེ་གི་འཕྲོ་མཐུད་དེ་མར་ཕུལ་ནི་ཟེར་ཞུ་དོ། དེ་ཡང་ད་གཞོན་ནུ་དོན་ཐམས་ཅད་གྲུབ་པ་གཞོན་ནུ་དོན་གྲུབ་ཆུ་མོ་ནཱ་རེ་ཛ་ནའི་གི་འགྲམ་དུ་ལོ་དྲུག་དཀའ་བ་སྤྱད་དེ་གི་བཞུགས་པའི་སྐབས་སུ་ད་སྐུ་གཟུགས་དེ་གནམ་མེད་ས་མེད་ཀྱི་སྟོབས་ཞན་དྲགས། ད་ཧ་ལམ་ད་ཕར་ག་ཅི་ལོ་ཏེ་ད་ཀེང་རུས་བཟུམ་ཅིག་ལུ་ཏེ་འགྱུར་ཏེ་གི་སྡོད་པའི་གི་སྐབས་སུ་དེ་ལས་ད་གནས་གཙང་མ་གི་ལྷ་གཉིས་འོང་ཞིནམ་ལས་ག་ཅི་ཞུ་ནུག་ཟེར་བ་ཅིན་དགེ་སྦྱོང་ཆེན་པོ་ལགས། ད་ཁྱོད་ར་འཇིག་རྟེན་མི་ཡུལ་གྱི་ད་ཁ་ཟས་རགས་པ་དེ་ཚུ་བཞེས་ནི་གི་དང་འདོད་མེདཔ་བཟུམ་ཅིག་འབད་བ་ཅིན་ད་ང་བཅས་གཉིས་ཀྱིས་ལྷའི་གི་མདངས་ཀྱི་ནུས་པ་འདི་ཕུལ་བ་ཅིན་ག་དེ་སྦེ་འཚམས་མས་ཟེར་ཞུཝ་ད་ལུ་དེ་གི་ལན་ལུ་ཡང་ག་ཅི་གསུངས་ཡི་ཟེར་ཞུ་བ་ཅིན་ད་དེ་བཟུམ་སྦེ་གི་མགོ་སྐོར་རྐྱབ་དེ་བཟུམ་སྦེ་གི་ཤོབ་རྐྱབ་སྟེ་གི་སྦེ་ང་དཀའ་བ་མི་སྤྱད་ཟེར་དེ་སྦེ་གསུངས་གནང་ཡི་ཟེར་ཞུ་ནི་ཨིན། ད་དེ་ལས་ག་ཅི་མཛད་གནང་ཡི་ཟེར་བ་ཅིན་དེ་ལས་ད་བྱང་ཆུབ་སེམས་དཔའ་གཞོན་ནུ་དོན་གྲུབ་ཁོང་ད་ཕལ་སྐད་དུ་ཞུ་བ་ཅིན་ད་གཟུགས་བྱད་འཁྱུ། ད་གཟུགས་ལས་མར་ཏེ་སྣུམ་ཅིག་དབུར། དེ་ལས་ད་གོ་ལ་ཅིག་གྱོན་ཏེ་གི་སྦེ་འབད་དགོ་ནི་ཨིན་པས་ཟེར་ཐུགས་བསམ་བཞེས་ཞིནམ་ལས་དེ་ལས་ཆུ་མོ་ནཱ་རེ་ཛ་ན་གི་མར་ཆུ་ནང་ལུ་བྱོན་ཞིནམ་ལས་ད་སྐུ་གཟུགས་དེ་ཚུ་བསིལ་སྦེ་བཞུགས་པའི་གི་སྐབས་སུ་ད་སྐུའི་སྟོབས་དེ་གནམ་མེད་ས་མེད་ཞན་དྲགས་པའི་དབང་གིས་སྦེ་ཏེ་མར་ཆུ་ནང་ལུ་ཕལ་སྐད་དུ་སོང་ན་ཏེ་བོ་ཏུ་རི། དེ་ལས་ད་དེ་ནང་ལུ་དུམ་གྲ་ཅིག་ཡང་བཞེངས་མ་ཚུགས་པར་ཏེ་མར་ལུས་སྦེ་འབདཝ་ད་ཏེ་གང་འཚམས་ནས་ཏེ་དུས་ཅིག་ནང་ལུ་དེ་ལས་ད་ཤིང་མྱ་ངན་མེད་ཟེར་མི་གི་ཞལ་ལག་ཏེ་ཡན་ལག་ཅིག་མར་ཨ་ནི་སྦེ་བཀུག་ཞིནམ་ལས་འོངམ་ད་ལུ་ཏེ་ཨ་ནཱ་ལུ་ཕྱག་དེ་ཏེ་བཟུང་ཞིནམ་ལས་ཏེ་ཡར་བཞེངས་ཏེ་གི་སྦེ་ཏེ་དེ་སྦེ་འབད་ཚུགསཔ་ཅིག་དེ་སྦེ་གནང་ཚུགསཔ་ཅིག་དེ་སྦེ་བྱུང་ནུག་ཟེར་དེ་སྦེ་ཞུ་ནི་ཨིན་ལགས། དེ་ལས་ད་བྱང་ཆུབ་སེམས་དཔའ་གཞོན་ནུ་དོན་གྲུབ་ཏེ་སྐུ་གཟུགས་བསིལ། དེ་ལས་ཞལ་ལག་ད་བཞེས་སྒོ་དེ་ཚུ་བཞེས། དེ་ལས་ན་བཟའ་དེ་ཚུ་བཞེས་སྦེ་ཏེ་བཞུགས་ནུག། དེའི་སྐབས་སུ་ཏེ་འཁོར་དང་གཅིག་ཁར་ལུ་ནམ་རྒྱུན་དུ་དཀའ་བ་སྤྱད་དེ་གི་བཞུགས་མི་འཁོར་ལྔ་སྡེ་བཟང་པོ། འཁོར་ལྔ་སྡེ་བཟང་པོ་གིས་ཏེ་ད་མཇལ་ནུག། ཏེ་ཁོང་གཞོན་ནུ་དོན་ཐམས་ཅད་གྲུབ་པ་ད་ཨ་ནི་སྦེ་མཛད་སྦེ་བཞུགས་པའི་སྐབས་སུ་ཏེ་ཁོང་གིས་ཏེ་མཐོང་སྦེ་འབད་ཞིནམ་ལས་ཏེ་ཁོང་གི་སེམས་ཁ་ལུ་ག་ཅི་མནོ་ནུག་ཟེར་བ་ཅིན་ད་དགེ་སྦྱོང་གཽ་ཏ་མ་འབད་ནི་བཅའ་ནི་རྫོགས་ནི་ར་མིན་འདུག། ད་ སྡོམ་པ་གནམ་མེད་ས་མེད་ཀྱི་ལྷོད་ཡངས་ཨིན་པས། ད་སྤང་དགོ་མི་གི་རིགས་ནི་སྤང་མི་ཚུགས་པས། ད་ག་ཅི་ཡང་འབད་མི་ཚུགས་ནི་ཨིན་པས་ཟེར། ད་ང་བཅས་ཕལ་སྐད་དུ་མ་སོང་ད་ཨ་ནི་མི་དེ་གིས་མི་ཅིག་འོང་མི་ཚུགས་ནི་ཨིན་པས། མི་ཅིག་མི་འོང་ནི་ཨིན་པས་ཟེར། ད་ཨ་ནི་བཟུམ་མའི་གི་ཐུགས་བསམ་བཞེས་ཞིནམ་ལས་དེ་ལས་འཁོར་ལྔ་སྡེ་བཟང་པོ་དབུ་སྒམ་སྟེ་གི་སྦེ་ཏེ་གཞོན་ནུ་དོན་ཐམས་ཅད་གྲུབ་པ་ཆུ་མོ་ན་རེ་ཙམ་ལུ་བཀོ་བཞག་ཞིནམ་ལས་ཏེ་འཁོར་ལྔ་སྡེ་ཏེ་ཕར་དྲང་སྲོང་ལྷུང་བ་རི་དྭགས་ནགས་ཀྱི་ཚལ་ནང་ལུ་ཏེ་ཕེབས་ནུག། ཏེ་ད་ལྟོ་ང་བཅས་ཡོངས་གྲགས་ལུ་ཝཱ་ར་ཎ་སི་ཟེར། ཏེ་བོད་སྐད་དུ་འབད་བ་ཅིན་ཏེ་ད་རྒྱ་གར་སྐད་ལུ་འབད་བ་ཅིན་ད་ལྟོ་སཱ་ར་ནཱཐ་ཟེར་དེ་སྦེ་སླབ་ཨིན། ད་ཨ་ནི་ལུ་ཏེ་འཁོར་ལྔ་སྡེ་འདི་ནང་ལུ་ཕེབས་སོ་ནུག་ལགས། དེ་ལས་ད་ཞིང་པའི་བུ་མོ་ལེགས་སྐྱེས་མ་གིས་ད་ཨོམ་གྱི་ཐུག་པ་དེ་ད་དྲང་སྲོང་ལེགས་ཤོམ་ཅིག་ལུ་ཕུལ་དགོ་པས་ཟེར་མནོ་བསམ་བཏང་སྟེ་གི་སྡོད་པའི་སྐབས་སུ་ད་གནས་གཙང་མ་ལྷ་གཅིག་གིས་བྲམ་ཟེ་ལུ་སྤྲུལ་ཞིནམ་ལས་ཏེ་ཞིང་པའི་བུ་མོ་ལེགས་སྐྱེས་མ་གི་ཁྱིམ་ནང་ལུ་བྱོན་ནུག། དེའི་སྐབས་སུ་ཞིང་པའི་བུ་མོ་ལེགས་སྐྱེས་མ་དེ་གིས་ད་ང་གིས་ཨོམ་གྱི་ཐུག་པ་ད་ཕུལ་ནི་དེ་ཏེ་ད་དགྲ་འདྲེ་ཚུད་སྲིད་ད་ག་ལུ་ཕུལ་བ་ཅིན་དྲག་ག་སྨོ་ཟེར་ཞུ་སྦེ་འབདཝ་ད་ལུ་བྲམ་ཟེ་དེ་གིས་ད་སྤྱིར་བཏང་དྲང་སྲོང་དཀའ་བ་སྤྱད་དེ་གི་བཞུགས་མི་ལེ་ཤ་ཅིག་འདུག། ཏེ་ཨིན་རུང་ཡང་ཆུ་མོ་ན་ར་ཙ་ནའི་འགྲམ་དུ་ལུ་ཅིག་ཡོད། ཏེ་ཁོང་རབ་བམ་མཆོག་ཏུ་གྱུར་པ་དེ་ཨིན་པས། ཏེ་ཁོང་ལུ་ཕུལ་བ་ཅིན་ཏེ་ཁྱོད་ར་གི་འདོད་པ་སྨོན་ལམ་ག་ཅི་ར་ཡོད་དེ་གི་འབད་སོ་ཅི་རུང་ཏེ་འགྲུབ་ཚུགས་ནི་ཨིན་པས་ཟེར་ཏེ་དེ་སྦེ་གསུངས་ནུག། དེ་ལས་ད་ནངས་པ་བཟུམ་ཅིག་ཞིང་པའི་བུ་མོ་ལེགས་སྐྱེས་མ་གིས་ཏེ་ཨོམ་གྱི་ཐུགཔ་དེ་ཨ་ནི་གསེར་གྱི་ཕོརཔ་ཅིག་ནང་ལུ་བླུགས། ཏེ་ད་ཨ་ནི་འབག་ཞིནམ་ལས་ཏེ་ཕར་གཞོན་ནུ་དོན་ཐམས་ཅད་གྲུབ་པའི་གི་སྐུའི་དྲུང་དུ་ལུ་བཅར་ཕྱག་འཚལ། ཏེ་ཨ་ནི་ཨོམ་གྱི་ཐུག་པ་དེ་ཡར་ཕུལ་ནུག། ཕུལ་ཞིནམ་ལས་དེ་ལས་ད་གཞོན་ནུ་དོན་ཐམས་ཅད་གྲུབ་པ་གིས་ཨོམ་གྱི་ཐུག་པ་དེ་བཞེས་ཞིནམ་ལས་དེ་ལས་ད་གསེར་གྱི་ཕོརཔ་དེ་ལོག་སྟེ་གི་སྦེ་མར་བསྣམསཔ་ད་ལུ་ཏེ་ཞིང་པའི་བུ་མོ་ལེགས་སྐྱེས་མ་གིས་ད་ཨ་ནི་ཕོརཔ་དེ་ཡང་ད་ཁྱོད་ར་ལུ་ཕུལ་ཕུལཝ་ཨིན་ཟེར་དེ་སྦེ་ཞུ་ནུག། ད་དེ་གི་ལན་ལུ་ཡང་གཞོན་ནུ་དོན་གྲུབ་ཀྱིས་ག་ཅི་གསུངས་ནུག་ཟེར་བ་ཅིན་ད་ཁྱོད་ཀྱིས་སྦྱིན་པ་ཨ་ནི་བཟུམ་བཏང་ཡི། ད་འདི་གི་འབྲས་བུ་ཟེར་ན་འདྲ་ད་ཁྱོད་འདི་གི་དོན་ལུ་ཡང་སྨོན་ལམ་ག་ཅི་འགྲུབ་ནི་གི་རེ་བ་ཡོད་ཟེར་གསུངས་སྦེ་འབདཝ་ད་ལུ་ཞིང་པའི་བུ་མོ་ལེགས་སྐྱེས་མས་ག་ཅི་ཞུ་ནུག་ཟེར་བ་ཅིན་ད་ཤཱཀྱའི་རིགས་ཀྱི་རྒྱལ་པོ་ཁྱིམ་དུ་ཞུགས་པ་ཅིན་འཁོར་ལོས་སྒྱུར་བའི་རྒྱལ་པོ་འབྱུང་ནི་གི་རྟགས་མཚན་དང་ལྡན་པའི་གི་ད་ཟས་གཙང་གི་སྲས་གཞོན་ནུ་དོན་ཐམས་ཅད་དོན་གྲུབ་པ་གི་བཙུན་མོ་སྦེ་ཏེ་འོང་ནི་གི་ཏེ་སྨོན་ལམ་ཡོད་ཟེར་ཞུ་འབདཝ་ད་ལུ་དེ་གི་ལན་ལུ་གཞོན་ནུ་དོན་གྲུབ་ག་ཅི་གསུངས་ཡི་ཟེར་བ་ཅིན་ད་གཞོན་ནུ་དོན་གྲུབ་ཁོང་འདོད་པའི་གི་ཡོན་ཏན་ལྔ་པོ་ཐམས་ཅད་སྤངས་ནས་ད་རབ་ཏུ་བྱུང་ཡི་ཟེར་གསུངས་འབདཝ་ད་ལུ་དེ་ལས་ཞིང་པའི་བུ་མོ་ལེགས་སྐྱེས་མ་གིས་ད་དེ་སྦེ་ཨིན་པ་ཅིན་ད་ཁོང་བསོད་ནམས་ཆེན་པོ་སྙན་གྲགས་ཆེན་པོ་རྒྱུ་ནོར་ལོངས་སྤྱོད་སྟོབས་དགོངས་སུ་དང་ལྡན་པ་དེ་རབ་ཏུ་བྱུང་ད་བཟུམ་ཅིག་འབད་བ་ཅིན་ད་ཁོང་རབ་ཏུ་བྱུང་དགོ་པའི་གི་ཐུགས་ལུ་ཡང་སྨོན་ལམ་དང་དགོངས་བཞེད་ག་དེ་སྦེ་ཡོད་རུང་ད་དེ་ཚུ་ལེགས་ཤོམ་སྦེ་འགྲུབ་བཅུག་བཅུག་ཅིག་ཟེར་བའི་གི་སྨོན་ལམ་དེ་ཡོད་ཟེར་ཏེ་ཞུ་ནུག། དེ་ལས་ད་གཞོན་ནུ་དོན་ཐམས་ཅད་གྲུབ་པ་དེ་གིས་འོ་དེ་སྦེ་ཨིན་པ་ཅིན་ད་དེ་བཞིན་ནོ་ལེགས་སོ་ཟེར་ད་བཏུབ་ཟེར་དེ་སྦེ་ཨིན་པ་ཅིན་བཏུབ་པས་ཟེར་ད་ཨ་ནི་སྦེ་གསུངས་གནང་ནུག། དེ་ལས་ད་བྱང་ཆུབ་སེམས་དཔའ་གཞོན་ནུ་དོན་གྲུབ་དེ་ད་ཞིང་པའི་བུ་མོ་ལེགས་སྐྱེས་མ་གིས་ཕུལ་བའི་གི་ཨོམ་གྱི་ཐུག་པ་དེ་ད་བཞེས་ཞིནམ་ལས་དེ་ལས་སྔར་ག་ཨིན་པའི་སྐུ་གི་སྟོབས་དེ་ཚུ་རྒྱས། དེ་ལས་དབང་པོ་ལྔ་གི་ནུས་པ་དེ་ཚུ་ཕར་རྒྱས་ཤིང་གནམ་མེད་ས་མེད་ཀྱི་གོང་དུ་གོང་དུ་འཕེལ་ཞིནམ་ལས་དེ་ལས་ད་བྱང་ཆུབ་སེམས་དཔའ་ཉིནམ་གཅིག་འབདཝ་ད་ལུ་ཏེ་དེ་ཡང་ནཱ་ར་ཛ་ནའི་འགྲམ་གྱི་རི་གཅིག་གི་ཐོག་ཁ་ལུ་བྱོན་ནུག། རི་གཅིག་གི་ཐོག་ཁ་ལུ་བྱོནམ་ད་ལུ་རི་དེ་ད་མར་ཨ་ཙི་ཅིག་བསྙལ་ཏེ་གི་སྦེ་ཡར་སོ་ནུག། དེའི་སྐབས་སུ་ཁོང་གིས་ཐུགས་བཞེད་ག་ཅི་གནང་ནུག་ཟེར་ཞུ་བ་ཅིན་ཡ་ད་ང་གིས་ལཱ་མ་བཏུབ་ཅིག་འབདཝ་མེན་ག་ཟེར་ཐུགས་བསམ་བཞེས་ཏེ་གི་བཞུགས་པའི་སྐབས་སུ་ད་གནས་གཙང་མ་ལྷ་དེ་ཚུ་གིས་ག་ཅི་ཞུ་ནུག་ཟེར་བ་ཅིན་དགེ་སྦྱོང་ཆེན་པོ་ལགས། ད་ཁྱོད་ར་མགྱོགས་པ་ར་སངས་རྒྱས་ནི་ཨིན་པས། དེ་འབདཝ་ལུ་བརྟེན་ཏེ་ད་ཨ་ནི་རི་དེ་ཚུ་གིས་ད་བྱང་ཆུབ་སེམས་དཔའ་གི་ད་བསོད་ནམས་དེ་བཟོད་མི་ཚུགས་ནི་ཨིན་པས། དེ་འབདཝ་ལུ་བརྟེན་ཏེ་ད་རྡོ་རྗེ་གདན་གྱི་ནགས་ཚལ་ལུ་ད་ཕེབས་དགོ་ནི་ཨིན་པས། དེ་མེན་པ་ཅིན་ད་ཨ་ནི་ཡང་ཡོད་པའི་གི་རི་དེ་ཚུ་གིས་ཏེ་ད་ཁྱོད་ཀྱི་བསོད་ནམས་ཆེན་པོ་བསོད་ནམས་ཀྱི་སྟོབས་དང་གཟི་བརྗིད་ལ་སོགས་པ་ད་བཟོད་མི་ཚུགས་ནི་ཨིན་པས་ཟེར་དེ་སྦེ་ཞུ་ནུག། དེ་ལས་ད་ཁོང་གིས་དེ་སྦེ་ཞུ་བ་གཞིར་བཟུང་གི་ཐོག་ལས་སྦེ་ད་གཞོན་ནུ་དོན་ཐམས་ཅད་གྲུབ་པ་གཞོན་ནུ་དོན་གྲུབ་དེ་ད་ཆུ་མོ་ན་རེ་ཙམ་ནས་འགྲམ་ལས་སྦེ་ཏེ་ཕར་རྡོ་རྗེ་གདན་ད་ལྟོ་ནམ་རྒྱུན་དུ་ད་ང་བཅས་བྱང་ཆུབ་ཤིང་དྲུང་དུ་ཏེ་ཨ་ནཱ་ལུ་ཕེབས་གནང་ནུག་ཟེར་ཞུ་ནི་ལགས། ད་འདི་ནང་ལུ་ཕེབས་ཞིནམ་ལས་ཏེ་ག་ཅི་ར་མཛད་ཡི་གོ་ཟེར་ཞུ་བ་ཅིན་ད་ ད་དེ་གི་འཕྲོ་མཐུད་དེ་ད་བདུན་ཕྲག་ཤུལ་མ་ལུ་ཏེ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ཏེ་གཞན་དང་གཞན་ལུ་ཡང་སྤེལ་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། བཀའ་དྲིན་ཆེ།